यहाँ खाली गमछा भी है और རྡོ་རྗེ་གདན་འདི་འགོ་དང་པ་ར་རྒྱ་གར་གྱི་རྒྱལཔོ་ཨ་ཤོ་ཀ་ཟེར་མི་འདི་གིས་བཞེངས་ནུག། དེ་གི་ཤུལ་ལས་རྒྱ་གར་གྱི་རྒྱལཔོ་རིམ་བྱོན་མང་རབས་ཅིག་གིས་ཞབས་ཏོག་ཞུ་ནུག། དེ་ལས་མཆོད་རྟེན་འདི་ལོ་དག་པ་ཅིག་ཉམས་གསོ་ཤོར་བའི་ཤུལ་ལས་དབྱིན་ལོ་1883གྱི་ལོ་ལུ་བྲི་ཊིཤ་གི་མི་ངོམ་ཀ་ནིང་ཧམ་དང་རྒྱ་གར་གྱི་ཌོག་ཊར་རཱ་ཇེནྡ་ར་ལཱལ་མཉམ་རོགས་ཀྱི་ཐོག་ལུ་ད་ལྟོ་ང་བཅས་མཇལ་ནི་ཡོད་མི་རྡོ་རྗེ་གདན་གྱི་མཆོད་རྟེན་འདི་ཉམས་བཅོས་མཛད་གནང་ནུག། གནས་རྡོ་རྗེ་གདན་འདི་ང་བཅས་ནང་པ་སངས་རྒྱས་ཀྱི་ཆོས་འབད་མི་ཚུ་ལུ་གནས་རྩ་ཆེ་ཏོག་ཏོ་ཅིག་ཟེརཝ་ཨིན། སྟོན་པ་ཤཱཀྱ་ཐུབ་པ་དགུང་ལོ་35ལུ་བྱང་ཆུབ་ཤིང་གི་འོག་ལུ་སངས་རྒྱས་ནུག། སངས་རྒྱས་ཞིནམ་ལས་བདུན་ཕྲག་བདུན་ཞག་འབད་བ་ཅིན་ཞག་49གི་རིང་ལུ་གནས་འདི་ཁར་སྒོམ་གནང་བཞུགས་ནུག། बुद्धं शरणं गच्छामि। धम्मं शरणं गच्छामि। संघं शरणं गच्छामि। बुद्धं शरणं गच्छामि। धम्मं शरणं गच्छामि। बुद्धं शरणं गच्छामि। धम्मं शरणं गच्छामि। संघं शरणं गच्छामि। बुद्धं शरणं गच्छामि। धम्मं गच्छामि। ད་ལྟོ་ང་བཅས་ཀྱིས་མཇལ་མི་གི་གནས་འདི་ཤ་བ་རི་གི་བྲག་ཕུག་ཟེར་ཞུཝ་ཨིན་པས། ད་རྒྱ་གར་གྱིས་འབད་བ་ཅིན་དུང་གེ་ཤྭ་ར་ཟེར་ཡང་ཞུཝ་ཨིན་པས། གནས་འདི་ཁག་ཆེ་ཏོག་ཏོ་སྦེ་བརྩི་དགོཔ་དོན་དག་གཙོ་བོ་ར་རྒྱལ་སྲས་ཀུན་ལྡན་གྲུབ་པ་མཆོག་ཡབ་རྒྱལ་པོ་གཏམ་སྙན་གྲགས་ཅན་གྱི་རྒྱལ་ཁབ་གཉེན་བྱམས་པ་བརྩེ་གདུང་ཅན་གྱི་ཉེ་འཁོར་རྒྱུ་ནོར་ཆ་རྣམས་སྤངས་ཚར་བའི་ཤུལ་ལས་ལོ་དྲུག་དཀའཝ་སྤྱད་པའི་དུས་ན་བྱག་ཕུག་འདི་ནང་ཡང་སྒོམ་གནང་བཞུགས་ནུག། བྱག་ཕུག་འདི་ནང་བཞུགས་ད་ད་ང་གིས་རང་གི་ཤ་ཁྲག་ཕུང་པོ་སྐམ། དཀའ་ངལ་ཚད་དུ་མེད་པ་མྱོང་རུང་སངས་རྒྱས་མ་ཚུགས། ད་དེ་སྦེ་རྩ་ལས་ར་མེན་པས། ཐབས་ཤེས་སོ་སོ་ཅིག་མཛད་དགོ་པས་ཟེར་ཐུགས་བཞེད་གནང་ནུག། གནས་འདི་མ་ཧཱ་ཀཱ་ལ་གི་གནས་རྩ་ཆེ་ཏོག་ཏོ་སྦེ་ཡང་བརྩིཝ་ཨིན་པས། བྱག་གི་ཕུང་པོ་རི་འདི་གིར་ད་ཀུ་ཏ་ཟེར་ཡང་ཞུཝ་ཨིན་མས། གནས་ཕུན་སུམ་ཚོགས་པ་འདི་ནང་སངས་རྒྱས་ཀྱིས་ཆོས་འཁོར་གཉིས་པ་ཟླཝ་གསུམ་གྱི་རིང་ལུ་བསྐོར་གནང་ནུག། ཆོས་ཞུ་མི་ཡང་ཐེག་པ་ཐུན་མོང་དང་ཐུན་མོང་མ་ཡིན་པའི་འཁོར་རྣམས་ཨིན་མས། སངས་རྒྱས་ཀྱིས་ཆོས་རྣམས་བྱིན་གྱིས་བརླབས་པའི་གནས་ཁྱད་པར་ཅན་ཨིན་ནི་འདི་གིས་གནས་མཇལ་བར་འགྱོ་མི་ག་ར་ཨིན་རུང་ཡིད་ཆེས་དད་པ་མོས་གུས་གུས་ཞབས་ཀྱི་ཐོག་ལས་སྨོན་ལམ་བཟང་པོ་གང་དྲག་བཏབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། རཱཇ་གིར་ཟེར་མི་འདི་རྒྱལ་པོའི་ཁབ་ཟེར་ཞུཝ་ཨིན། སངས་རྒྱས་བཞུགས་པའི་དུས་ལུ་རྒྱལ་ཁབ་མ་ག་དྷ་གི་རྒྱལ་ས་ལྟེ་བ་འདི་རཱཇ་གིར་ཨིན་མས། ཡོངས་གྲགས་ཅན་གྱི་རྒྱལཔོ་སངས་རྒྱས་ཀྱི་སྦྱིན་བདག་གཙོ་བོ་རྒྱལཔོ་བིམ་བི་ས་ར་འདི་སངས་རྒྱས་འཇིག་རྟེན་ནང་བཞུགས་པའི་དུས་ལུ་རྒྱལ་ཁབ་མ་ག་དྷ་གི་སྐད་གྲགས་ཅན་གྱི་དཔོན་ཅིག་སྦེ་མཛད་བཞུགས་ནུག། འདི་གིས་མ་ཚད་སངས་རྒྱས་འགྲོ་དོན་མཛད་དེ་ལོ་མང་རབས་ཅིག་རཱཇ་གིར་ནང་བཞུགས་ནུག། སངས་རྒྱས་ཤཱཀྱ་ཐུབ་པ་མཆོག་རཱཇ་གིར་ལུ་བཞུགས་པའི་རིང་ལུ་བྱག་གི་ཕུང་པོའི་རི་ལུ་ཐེག་པ་ཐུན་མོང་དང་ཐུན་མོང་མ་ཡིན་པའི་འཁོར་རྣམས་ལུ་ཆོས་ཀྱི་འཁོར་ལོ་གཉིས་པ་བསྐོར་བ་མཛད་གནང་ནུག། ས་གནས་འདི་ཁར་དབྱར་གནས་མང་རབས་ཅིག་གསུངས་གནང་ནུག། རྒྱལཔོ་བིམ་བི་ས་ར་དང་ཁོ་གི་མི་སེར་ལུ་སངས་རྒྱས་ཀྱིས་ཆོས་མང་རབས་ཅིག་གནང་ནུག། ཝེ་ནུ་ཝན་བི་ཧཱར་ལྷ་ཁང་འདི་རྒྱལཔོ་བིམ་བི་ས་ར་གིས་སངས་རྒྱས་ཀྱི་གཟིམ་ཅུང་སྦེ་ཕུལ་ནུག། རྒྱལ་བའི་གསུང་རབ་ཚུ་འབྲི་ནི་འགོ་དང་པ་ར་ས་གནས་འདི་ཁ་ལས་འགོ་བཙུགས་ནུག། ནད་གཞི་ལེ་ཤ་ལུ་ཕན་པའི་ཡོངས་གྲགས་ཅན་གྱི་ཚ་ཆུ་ཡང་ས་གནས་འདི་ཁ་ལུ་ཡོདཔ་ཨིན། རཱཇ་གིར་འདི་སངས་རྒྱས་ཀྱི་ཞབས་ཀྱིས་བཅགས་འགྲོ་དོན་མཛད་པའི་གནས་ཁྱད་པར་ཅན་ཅིག་ཨིན་ནི་འདི་གིས་གནས་འདི་མཇལ་བར་འགྱོ་མི་ག་ར་གིས་ཡིད་ཆེས་གུས་ཞབས་ཀྱི་ཐོག་ལས་སྨོན་ལམ་གང་དྲག་གི་ཐོག་ལས་བཏབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ནཱ་ལེནྡྲ་འདི་ནང་པའི་གཙུག་ལག་ཁང་འཛམ་གླིང་ནང་སྐད་གྲགས་ཅན་ཅིག་སྦེ་ཡོདཔ་ཨིན་པས། སངས་རྒྱས་བཞུགས་པའི་དུས་ལུ་ཚར་ལེ་ཤ་ཅིག་ར་ནཱ་ལེནྡྲ་ལུ་བྱོན་ནུག། ཨིན་རུང་ར་ནཱ་ལེནྡྲའི་གཙུག་ལག་ཁང་འདི་ སངས་རྒྱས་ཞིང་ཕེབས་པའི་ཤུལ་ལས་རབ་བྱུང་ལྔ་དང་12 ཀྱི་རིང་ལུ་འཛམ་གླིང་ནང་ཡོངས་གྲགས་ཅན་གྱི་གཙུག་ལག་ཁང་ཅིག་སྦེ་རྩིས་ད་མས། དེའི་སྒང་ཆོས་བཤད་མི་སློབ་དཔོན་དང་མཁན་པོ་2000དང་དགེ་སློང་ཆོས་ཞུ་མི་100000ཡོད་ཟེར་བཤདཔ་ཨིན་མས། གཙུག་ལག་ཁང་འདི་གུཔྟ་རྒྱལཔོ་རིམ་བྱོན་ཚུ་གིས་བཞེངས་ནུག། དེ་གི་ཤུལ་ལས་རྒྱལཔོ་ཨ་ཤོ་ཀ་ཧར་ཤ་ཝརྡྷན་དེ་ལས་རྒྱ་གར་གྱི་རྒྱལཔོ་རིམ་བྱོན་ཚུ་གིས་མཐོ་བསྐྱེད་དང་རྒྱ་བསྐྱེད་དེ་ལས་ཉམས་བཅོས་ཚུ་ཞུ་ནུག། གཙུག་ལག་ཁང་འདི་ལོ་མང་རབས་ཅིག་ཉམས་སུ་ཤོར་ཏེ་ལུས་ནུག། ཨིན་ལོ་1951གི་ལོ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་40གི་ལཱ་འབད་དེ་ར་ཡོདཔ་ཨིན་མས། ནང་པའི་མཁས་མཆོག་མང་རབས་ཅིག་གཙུག་ལག་ཁང་འདི་ཁ་ལས་ཡོན་ཏན་སྦྱངས་མཁས་པར་གྱུར་སྒོམ་ཉམས་ལེན་སྒྲུབ་འགྲོ་དོན་རྒྱ་ཆེན་པོ་སྦེ་མཛད། དེ་ལས་བསྟན་པའི་ཆོས་གོང་ལས་གོང་དུ་འཕེལ་ཏེ་ཡུན་རིངམོ་སྦེ་གནས་མི་གི་གཞི་ཅིག་ནཱ་ལེནྡྲ་གཙུག་ལག་ཁང་ཨིནམ་ལས་གནས་མཇལ་བར་འགྱོ་མི་ག་ར་ཨིན་རུང་ཡིད་ཆེས་དད་པ་མོས་གུས་གུས་ཞབས་ཀྱི་ཐོག་ལས་སྨོན་ལམ་བཟང་པོ་གང་དྲག་བཏབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། ས་གནས་ཝཱ་ར་ཎ་སི་འདི་ང་བཅས་ནང་པ་ཚུ་ལུ་གནས་ཁྱད་པར་ཅན་ཅིག་ཨིན། སངས་རྒྱས་ཤཱཀྱ་ཐུབ་པ་སངས་རྒྱས་ཞིནམ་ལས་ཆོས་ཀྱི་འཁོར་ལོ་དང་པ་ར་ས་གནས་འདི་ཁར་བསྐོར་ནུག། ཆོས་གཙོ་བོ་ར་བདེན་པ་བཞི་གི་སྐོར་ལས་གནང་ནུག། གནས་ཁྱད་པར་ཅན་འདི་ནང་ཆོས་གནང་བ་གིས་ཡང་མ་ཚད་མོས་གུས་བསྐྱེད་མི་རྒྱལཔོ་བློན་པོ་དེ་ལས་འབངས་མི་སེར་ལེ་ཤ་ལུ་ཆོས་གདམས་པ་གནང་། དེ་ལས་དགེ་སློང་གི་སྡོམ་པ་ཡང་མང་རབས་ཅིག་གནང་ནུག། སངས་རྒྱས་ཀྱི་ཆོས་ཡང་དག་པ་འདི་ས་མཐའ་ཡས་མེད་པར་འཕེལ་ནུག། ས་གནས་ཀུ་ཤ་ན་གར་འདི་གནས་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་ཨིན། སངས་རྒྱས་ཤཱཀྱ་ཐུབ་པ་འདི་དགུང་ལོ་80ལུ་གནས་འདི་ཁར་མྱ་ངན་ལས་འདས་ནུག།